ཐབས་མཁས་ཐུགས་རྗེས་ཤཱཀྱའི་རིགས་འཁྲུངས་ཤིང་། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཡ་ལགས་སོ། ད་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་མི་གི་མདོ་མཛངས་བླུན་ནང་ལས་ད་ད་རེས་ཀྱི་འདི་བྲམ་ཟེ་ཤིང་རྩི་ཟེར་མི་གི་ལོ་རྒྱུས་ཞུ་ནི། ད་སངས་རྒྱས་བཅོམ་ལྡན་འདས་མཉན་ཡོད་ནང་ལུ་རྒྱལ་བུ་རྒྱལ་བྱེད་ཀྱི་ཚལ་རྒྱལ་མོའི་ཟས་སྦྱིན་གྱི་ཀུན་དགའ་ར་བ་ཟེར་ད་ཁྱིམ་བདག་སངས་རྒྱས་ཀྱི་སྦྱིན་བདག་ཡོད་ན་མེན་ན། ཁྱིམ་བདག་རྒྱལ་མོའི་ཟས་སྦྱིན་ཟེར་མི་འདི་གིས་ཏེ་སྐྱབས་ཕུལ་ཕུལ་གྱི་གཙུག་ལག་ཁང་ནང་ལུ་བཞུགས་པའི་སྐབས་འདི་ནང་ལུ་ཨ་ནི་ཡུལ་འདི་ནང་ལུ་བྲམ་ཟེ་ཤིང་རྩི་ཟེར་མི་ཆོ་རིགས་ཏེ་གནམ་མེད་ས་མེད་རིགས་བཙུན་དྲགས་རིགས་སྦོམ་གནམ་མེད་ས་མེད་རྒྱུ་ནོར་ལོངས་སྤྱོད་ཡོད་མི་ཕྱུགཔོ་ཅིག་ཡོདཔ་ཨིན་ཟེར། ད་ཨ་ནི་བྲམ་ཟེ་ཤིང་རྩི་འདི་ལུ་ཨ་ལུ་མ་པ་ལས་མེད་པར་ཏེ་ཕྱི་རོལ་མུ་སྟེགས་པའི་གི་བླམ་ད་འོད་སྲུང་རྫོགས་བྱེད་ལོ། ཀུན་ཏུ་རྒྱུ་གནག་ལྷས་ཀྱི་བུ་ལོ་ཟེར་ཁོང་བླམ་གནམ་མེད་ས་མེད་བླམ་སྐད་གྲགས་ཡོད་མི་དྲུག་ཡོད་མི་ཅིག་ཡོད་པས། ད་ཨ་ནི་བླམ་དྲུག་འབད་སར་སོང་སྟེ་སྦེ་ཏེ་ད་ང་དང་ངེ་གི་ཨམ་འདི་ལུ་ཨ་ལུ་ཅིག་ཐོན་ག་ཟེར་ཨ་ནི་སྦེ་དྲིཝ་ད་ལུ་ཏེ་མུ་སྟེགས་པའི་གི་བླམ་དྲུག་ཆ་ཁྱོད་དང་ཁྱོད་ཀྱི་ཨམ་སྲུ་འདི་ལུ་བུ་རྩ་དང་སྤུ་ལས་མི་འབྱུང་པས་ཟེར། བུ་འབྱུང་ནི་གི་རྟགས་དང་མཚན་མ་རྩ་ལས་མིན་འདུག་ཟེར་ཨ་ནི་སྦེ་སླབ་ཅི་ཟེར་མས། འདི་གིས་སྦེ་ཏེ་བྲམ་ཟེ་འདི་ཁྱིམ་ནང་འོང་སྦེ་ཞིནམ་ལས་ཏེ་སེམས་ལུ་གནམ་མེད་ས་མེད་ཚ་གྱང་སྡུག་བསྔལ་ཕོག་སྟེ་སྦེ་ཏེ་གོ་ལ་ཡང་དྲེག་པ་གོག་གོག་ཅིག་གྱོན་སྦེ་ཏེ་སེམས་ལུ་གནམ་མེད་ས་མེད་སྡུག་བསྔལ་ཕོག་སྟེ་སྦེ་བྲམ་ཟེ་འདི་གིས་དེ་སྦེ་མནོ་བསམ་བཏང་ནུག། ད་ལྟོ་ང་ལུ་བུ་འདི་ཏེ་ཕུད་རྡོག་ཅིག་ར་མིན་འདུག། ཏེ་ང་ལུ་བུ་ཅིག་མིན་འདུག། དེ་ཅིག་བར་ན་ལུ་ང་ཡང་ཤི་སོཔ་འདྲཝ་འབད་བ་ཅིན་ངེ་གི་ཁྱིམ་ངེ་གི་རྒྱུ་ནོར་ལོངས་སྤྱོད་གནམ་མེད་ས་མེད་ཡོད་མི་འདི་ག་ར་རྒྱལཔོ་གིས་བཞེས་ནི་ཨིན་པས་ཟེར་ཨ་ནི་སྦེ་མནོ་བསམ་བཏང་སྟེ་སྦེ་ཚ་གྱང་ལངས་ཏེ་སྦེ་སེམས་མ་དགའ་བར་སྡོད་ཅི་ཟེར་ཨིན་པས། ད་འདི་སྔོན་མ་རྒྱ་གར་ནང་ལུ་ཏེ་ཁྱིམ་འདི་ནང་ལུ་བུ་ཅིག་མེད་པ་ཅིན་ཏེ་རྒྱུ་ནོར་ལོངས་སྤྱོད་བུམོ་ཡོད་དེ་འབད་ས་ཅིག་རུང་རྒྱུ་ནོར་ལོངས་སྤྱོད་རྒྱལཔོ་གིས་ཏེ་བཞེས་ཏེ་སྦེ་ང་བཅས་ར་ད་རེས་ནངས་པ་གཞུང་བཞེས་བཏང་ནི་འདུག་པ། ཨ་ནི་གི་དོན་བཟུམ་སྦེ་རྒྱལཔོ་གིས་བཞེས་ནི་ཡོད་པས་ཟེར་མས། ད་ཨ་ནི་འབད་ནི་འདི་གིས་བྲམ་ཟེ་འདི་ཏེ་ད་ཨ་ལུ་མེད་ཟེར་མུ་སྟེགས་པའི་གི་བླམ་དྲུག་ཆ་ཁྱོད་ལུ་ཨ་ལུ་མི་སྐྱེ་ཟེར་སླབ་ད་འབད་ནི་འདི་གིས་ད་ཨ་ནི་གིས་ཨ་རྟག་ར་སེམས་ལུ་ཏེ་ཚ་གྱང་སྡུག་བསྔལ་འབག་འབག་སོཔ་སྡོད་སྡོདཔ་ཨིན་པས། ཏེ་ཚར་གཅིག་འབདཝ་ཅིག་ཁར་ལུ་ཏེ་ཨ་ནི་ད་བྲམ་ཟེ་ཤིང་རྩི་གི་ཨམ་སྲུ་འདི་དང་ཏེ་དགེ་སློང་མ་ཅིག་གནམ་མེད་ས་མེད་འཆམ་ཏོག་ཏོ་ཨིན་ནོ་མས། ད་ཨ་ནི་དགེ་སློང་མ་འདི་བྲམ་ཟེ་འདི་འབད་ས་ལུ་འོངམ་ད་ལུ་ཏེ་བྲམ་ཟེ་འདི་གནམ་མེད་ས་མེད་སེམས་ཁ་ལུ་སྡུག་བསྔལ་ཕོག་སྟེ་སྦེ་ཏེ་སེམས་ལུ་སྡུག་བསྔལ་གྱིས་གདུང་སྡོད་ས་མཐོང་སྟེ་སྦེ་ཏེ་བྲམ་ཟེ་འདི་གིས་ཨམ་སྲུ་འདི་ལུ་ཨོ་ཁྱོད་ནི་ཏེ་ཚུན་ཚོད་ག་ཅི་སྦེ་སེམས་ལུ་ཚ་གྱང་སྡུག་བསྔལ་ཕོག་སྟེ་སྦེ་སྡོདཔ་སྨོ་ཟེར་དྲིཝ་ད་ལུ་ཏེ་ཨམ་སྲུ་འདི་གིས་སླབ་ཨིན་པས་ཟེར་མས། ད་ང་དང་ངེ་གི་རྨགཔ་འདི་ལུ་ཨ་ལུ་མིན་འདུག་ཟེར། ཏེ་ང་བཅས་ལུ་ཨ་ལུ་སྐྱེ་འོང་ག་མི་སྐྱེ་ག་ཟེར། ཏེ་ཕྱི་རོལ་མུ་སྟེགས་པའི་གི་བླམ་སྦོམ་བླམ་དྲུག་ལུ་ཞུ་བལྟཝ་ད་ཏེ་ཕྱི་རོལ་མུ་སྟེགས་པའི་གི་བླམ་དྲུག་ཆ་ར་གིས་ཁྱོད་གཉིས་ལུ་ཨ་ལུ་མི་སྐྱེ་ཟེར་ཏེ་དེ་སྦེ་གསུངས་གནངམ་མས། ཨ་ནི་གིས་ཧེང་སྐལ་སེམས་ཚ་གྱང་སྡུག་བསྔལ་ཕོག་སྟེ་སྦེ་སེམས་ལུ་མྱ་ངན་ཕོག་སྟེ་སྦེ་སྡོདཔ་ཨིན་ཟེར་ཨ་ནི་སྦེ་དགེ་སློང་མ་འདི་ལུ་སླབ་ད་ལུ་དེ་ལས་དགེ་སློང་མ་འདི་གིས་སླབ་ནུག། ཏེ་ཕྱི་རོལ་མུ་སྟེགས་པའི་གི་བླམ་སྦོམ་དྲུག་འདི་ཏེ་ད་ཐམས་ཅད་མཁྱེན་པ་མེན་ཟེར། ཁོང་དྲུག་ཆ་ཏེ་ཡོད་རུང་ཡོད་ཟེར་ཅིག་ཁོང་གིས་མི་མཁྱེན་ཟེར། ཁོང་གིས་ཏེ་ང་བཅས་ར་ལས་ཀྱི་རྒྱུ་དང་རྐྱེན་འདི་ཚུ་ཁོང་གིས་ག་ཏེ་ལུ་ཤེས་ཚུགས་ནི་མི་ཤེས། དེ་འབདཝ་ད་ད་ལྟོ་འཇིག་རྟེན་ནང་ལུ་སངས་རྒྱས་བཅོམ་ལྡན་འདས་མངོན་སུམ་དུ་བཞུགས་ཏེ་ཡོད། སངས་རྒྱས་ཨིན་པ་ཅིན་མི་དེ་མ་འོངས་པ་ཟེར་མི་དེ་མ་མཁྱེནམ་དང་མ་གཟིགསཔ་རྩ་དང་སྤུ་ལས་མེད། ཁྱོད་ར་སངས་རྒྱས་སྐུ་མདུན་བཞུགས་ཏེ་སྦེ་སངས་རྒྱས་ལུ་ཚར་གཅིག་ང་བཅས་ལུ་ཨ་ལུ་བུ་སྐྱེ་འོང་ག་མི་སྐྱེ་ག་ཟེར་ཚར་གཅིག་ཞུ་བལྟ་བ་ཅིན་ཟེར། ཏེ་དགེ་སློང་མ་འདི་གིས་ཨ་ནི་སྦེ་སླབ་ད་ལུ་ཏེ་དེ་ལས་བྲམ་ཟེ་འདི་ཨ་ནི་ལེགས་ཤོམ་ཨིན་པས། སངས་རྒྱས་ལུ་ཚར་གཅིག་ཞུ་བལྟ་དགོ་པས་མནོ་སྟེ་སྦེ། ཏེ་ཨ་ནི་དགེ་སློང་མ་འདི་རྒྱབ་ཐལ་འབདཝ་ད་ལུ་ཏེ་བྲམ་ཟེ་ཨམ་སྲུ་འདི་གིས་བྲམ་ཟེ་མོ་རའི་གི་རྨགཔ་བྲམ་ཟེ་ཤིང་རྩི་ལུ་ཨ་ནི་ལོ་རྒྱུས་སླབ་ད་ལུ་ཁོ་ཡང་གནམ་མེད་ས་མེད་དགའ་ར་སྟེ་ཏེ་ད་སངས་རྒྱས་སྐུ་མདུན་འགྱོ་གེ་ཟེར་ཁོང་གཉིས་གོ་ལ་གསརཔ་གྱོན་སྦེ་ཏེ་སངས་རྒྱས་བཅོམ་ལྡན་འདས་ཀྱི་སྐུ་མདུན་ལུ་འགྱོ་ཡི་ཟེར་མས། ད་སངས་རྒྱས་ཀྱི་སྐུ་མདུན་ལྷོད་འབད་ཞིནམ་ལས་སངས་རྒྱས་ཀྱི་ཞབས་ལུ་ཕྱག་འཚལ་སྦེ་ཏེ་སངས་རྒྱས་བཅོམ་ལྡན་འདས་ལུ་ཞུ་ནུག། ད་ང་བཅས་ལུ་བུ་སྐྱེ་འོང་ག་མི་སྐྱེ་ག་ག་དེ་སྦེ་ཨིན་ན་ཟེར་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་བྲམ་ཟེ་ཁྱོད་ལུ་བུ་སྐྱེ་ནི་ཨིན་པས་ཟེར། བུ་འདི་གནམ་མེད་ས་མེད་བསོད་ནམས་ཡོད་མི་ཅིག་སྐྱེ་ནི་མས་ཟེར། ཁྱོད་ཀྱི་བུ་འདི་སྦོམ་འགྱོ་ཚརཝ་ད་ལུ་ཏེ་ད་འཇིག་རྟེན་གྱི་ཁྱིམ་ནང་མི་སྡོད་པས། ཏེ་ཆོས་ཀྱི་སྒོ་རུ་ཞུགས་རབ་ཏུ་བྱུང་སྦེ་འབད་ནི་ཨིན་པས་ཟེར། ཏེ་སངས་རྒྱས་ཀྱིས་ཨ་ནི་སྦེ་བཀའ་གནང་ཡི་ཟེར་མས། ཏེ་སངས་རྒྱས་ཀྱིས་ཨ་ནི་སྦེ་བཀའ་གནངམ་ཅིག་བྲམ་ཟེ་འདི་གནམ་མེད་ས་མེད་དགའ་ར་སྟེ་ད་ང་བཅས་ལུ་ཏེ་ད་བུ་གཅིག་ར་ཡོད་པ་ཅིན་ཏེ་ཏེ་མ་དགེ་སློང་ནང་འཛུལ་རབ་ཏུ་བྱུང་ད་ར་ཁྱད་མིན་འདུག་མནོ། ད་ཨ་ནཱ་ལས་བྲམ་ཟེ་རྨགཔ་དང་ཨམ་སྲུ་འདི་སེམས་ཁ་གི་སྡུག་བསྔལ་ཞི་སོ་ཡི་ཟེར་མས། དེ་ལས་དེའི་ནངས་པ་ད་སངས་རྒྱས་བཅོམ་ལྡན་འདས་དང་དགེ་སློང་གི་དགེ་འདུན་འདི་ཚུ་ད་ ད་ཨ་ནི་བྲམ་ཟེ་རྨགཔ་འདི་དང་ཨམ་སྲུ་འདི་གིས་ཁྱིམ་ནང་ལུ་ཏེ་ཉིན་མ་གི་གུང་ཚིགས་ལུ་སྤྱན་དྲངས་འབདཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ག་ནི་ཡང་མ་གསུངས་པར་ཁུ་སིམ་སིམ་སྦེ་ཏེ་སངས་རྒྱས་བཅོམ་ལྡན་འདས་ཏེ་ཁོང་གིས་མར་ཉིན་མ་གི་གསོལཝ་བཞེས་པར་སངས་རྒྱས་བཅོམ་ལྡན་འདས་དང་དགེ་སློང་དགེ་འདུན་དང་བཅས་པ་ག་ར་ཁོང་གི་ཁྱིམ་ནང་ལུ་བྱོན་གནང་ཟེར་ཞུཝ་ད་ལུ་ཏེ་སངས་རྒྱས་ཀྱིས་ཏེ་ག་ནི་ཡང་མ་གསུངས་པར་ཏེ་ཞལ་གྱིས་བཞེས་སྦེ་ཏེ་དེའི་ནངས་པ་ལུ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་ཨ་ནི་བྲམ་ཟེ་བཟའ་མི་གཉིས་ཀྱི་ཁྱིམ་ནང་ལུ་ཉིན་མ་གི་གསོལཝ་བཞེས་པར་བྱོན་ཡི་ཟེར་མས། དེ་ལས་བྲམ་ཟེ་འདི་ཚུ་གིས་ཏེ་ཁྱིམ་ནང་ལུ་བཅའ་སྒྲིག་རྐྱབ་ཕྱག་དར་རྐྱབ་གདན་འཐེན་སྦེ་ཨ་ནི་སྦེ་བཞག་སྟེ་ཡོད་དོ་མས། དེ་ལས་ཏེ་སངས་རྒྱས་བཅོམ་ལྡན་འདས་ཨ་ནི་བྲམ་ཟེ་གིས་འཐེན་མི་གི་གདན་ལུ་བཞུགས་ཏེ་སྦེ་ཏེ་བྲམ་ཟེ་རྨགཔ་འདི་དང་ཨམ་སྲུ་འདི་གིས་གུས་ཞབས་དང་བཅས་པའི་སྒོ་ལས་ཏེ་བསོད་སྙོམས་དྲངམ་ད་ལུ་ཏེ་བསོད་སྙོམས་བཞེས་ཏེ་སྦེ་ད་སངས་རྒྱས་དང་དགེ་འདུན་འདི་ཚུ་བསོད་སྙོམས་བཞེས་ཚར་སྦེ་ཏེ་ལོག་ཨ་ནི་བྲམ་ཟེ་བཟའ་ཚང་འདི་གི་ཁྱིམ་ནང་ལས་ལོག་བྱོནམ་ད་ལུ་ཏེ་ཡར་མཉན་ཡོད་མ་ལྷོདཔ་ཅིག་གི་ཨ་ནི་མཉན་ཡོད་ཀྱི་སངས་རྒྱས་བཞུགས་ས་གི་ཁྱིམ་བདག་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་མ་ལྷོདཔ་ཅིག་ནང་ལུ་ཏེ་སྤང་དགའ་ཏོག་ཏོ་ཏེ་ཆུ་འདི་ནང་ལུ་ཆུ་ཡི་རྫིང་ཧིང་སངས་ས་འབད་མི་ཅིག་ཡོད་དོ་མས། དེ་ལས་སངས་རྒྱས་བཅོམ་ལྡན་འདས་དང་དགེ་སློང་འདི་ཚུ་ད་ཨ་ནཱ་ལུ་སྐུ་ངལ་གནང་། དེ་ལས་ཨ་ནི་ཆུ་རྫིང་ཧིང་སངས་ས་འདི་ནང་ལས་ཏེ་ལྷུང་བཟེད་ཀྱིས་སྦེ་ཆུ་དབོག། ཆུ་དབོག་སྟེ་སྦེ་ཏེ་ཆུ་བཞེས། རྐངམ་དང་ལགཔ་འཁྱུ་ཆུ་མགུ་ཏོ་འཁྱུ་སྦེ་ཨ་ནི་སྦེ་འདི་ནང་ལུ་སྐུ་ངལ་གནང་སྟེ་སྦེ་ཨ་ནི་སྦེ་བཞུགས་བཞུགསཔ་ཨིན་ཟེར་མས། ད་ཨ་ནི་སྦེ་བཞུགསཔ་ད་ལུ་ཏེ་སྤྱ་ཅིག་འོང་སྟེ་སྦེ་ཏེ་ཀུན་དགའ་བོ་ལས་ཏེ་ལྷུང་བཟེད་ལེན་པར་འོངམ་མས་ཟེར་མས། སྤྱ་འདི་གིས་ཡར་ཤིང་ཁ་ལས་སྤྱ་ཅིག་འབག་འོང་སྟེ་སྦེ། ཏེ་ལྷུང་བཟེད་ལེན་པར་འོངམ་ད་ལུ་ཀུན་དགའ་བོ་གིས་ལྷུང་བཟེད་བཀལ་མ་བཏུབ་པས། ད་སྤྱ་འདི་གིས་ཁོ་ལྷུང་བཟེད་འདི་བཅག་བཏང་ནུག། ལྷུང་བཟེད་འདི་དཀྲུམ་བཏང་ནུག་སྟེ་སྦེ་ཏེ་མ་བཀལ་བར་སྡོདཔ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངས་ནུག། ཀུན་དགའ་བོ་ཁྱོད་ཀྱིས་ཨ་ནི་ཁྱོད་ཀྱི་ལྷུང་བཟེད་འདི་སྤྱ་འདི་ལུ་བྱིན་ཟེར། སངས་རྒྱས་ཀྱིས་ལྷུང་བཟེད་ལེན་པར་འོངམ་མས། ཀུན་དགའ་བོ་ཁོ་ར་མེན་པར། ཏེ་ཀུན་དགའ་བོ་གིས་ལྷུང་བཟེད་བཅག་བཏང་མས་མནོ་སྟེ་སྦེ་མ་བཀལ་བར་སྡོདཔ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་ཀུན་དགའ་བོ་ཁྱོད་ཀྱི་ལྷུང་བཟེད་འདི་ཨ་ནི་ངེ་གི་ལྷུང་བཟེད་འདི་སྤྱ་འདི་ལུ་བྱིན་ཟེར་ཨ་ནི་སྦེ་བཀའ་གནང་ནུག། དེ་ལས་སངས་རྒྱས་ཀྱིས་བཀའ་གནང་དོ་བཟུམ་སྦེ་ར་ཀུན་དགའ་བོ་གིས་ལྷུང་བཟེད་འདི་སྤྱ་འདི་ལུ་བྱིནམ་ད་ལུ་ཏེ་སྤྱ་འདི་གིས་ཡར་ཤིང་ཁ་ལས་ཏེ་ཤིང་གི་ཤིང་ཐོག་སྦྲང་རྩི་ཏེ་བཏོག་སྟེ་སྦེ་ཤིང་འབྲས་བཏོག་སྟེ་སྦེ་ལྷུང་བཟེད་ནང་བཙུགས་འབད་ཞིནམ་ཏེ་སངས་རྒྱས་བཅོམ་ལྡན་འདས་ལུ་ཕུལ་ཡི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་སྦྲང་རྩི་ནང་ཁོག་ནང་གི་མི་གཙང་བ་འདི་ཚུ་ག་ར་ཏེ་བཏོན་ཟེར། སྤྱ་འདི་ལུ་ཨ་ནི་སྦེ་བཀའ་གནངམ་ད་ལུ་ཏེ་སྤྱ་འདི་གིས་ཨ་ནི་ཤིང་འབྲས་འདི་ཚུ་ལས་ཏེ་གྱོག་མོ་འདྲཝ་འབུཔ་འདྲཝ་འདི་ཚུ་ག་ར་ཕར་བསལ་ཏེ་སྦེ་ལོག་སངས་རྒྱས་ལུ་ཕུལ་ཡི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་སྦྲང་རྩི་གི་ལྷུང་བཟེད་འདི་བཞེས་ཏེ་སྦེ་ཏེ་དེ་ལས་དོ་རུང་ལོག་སྤྱ་འདི་ལུ་ཁྱོད་ཀྱིས་ཨ་ནི་སྦྲང་རྩི་འདི་ཆུ་དང་གཅིག་ཁར་སྦེ་ཏེ་འབག་ཤོག་ཟེར་གསུངམ་ད་ལུ་དེ་ལས་སྤྱ་འདི་གིས་ཏེ་ཆུ་དང་གཅིག་ཁར་སྦེ་ཨ་ནི་སྦྲང་རྩི་ཤིང་འབྲས་འདི་ཚུ་སངས་རྒྱས་ལུ་ཕུལ་ཡི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཏེ་ད་སྤྱ་འདི་བསོད་ནམས་བསག་ནི་གི་དོན་དག་ལུ་ཏེ་ཤིང་གི་སྦྲང་རྩི་ཤིང་ཐོག་འདི་ཚུ་བཞེས། དེ་ལས་དེ་ནང་ཡོད་མི་དགེ་སློང་འདི་ཚུ་ལུ་སྤྱ་འདི་གིས་ཕུལ་མི་གི་ཤིང་འབྲས་འདི་ག་ར་རིལ་རིལ་ག་ཁྱབ་སྦེ་སྦྲང་རྩི་དང་ཤིང་འབྲས་འདི་ཚུ་ཁྱབ་སྦེ་ཏེ་བྱིན་འབདཝ་ད་ལུ་ཏེ་དེ་ནང་ཡོད་མི་གི་ཏེ་དགེ་སློང་འདི་ཚུ་ཡང་ཏེ་སྦྲང་རྩི་དང་ཤིང་འབྲས་འདི་ཚུ་ཟ་སྦེ་ཡིད་ཚིམ་ཅི་ཟེར་མས། དེ་ལས་ཏེ་ཨ་ནི་སྐབས་འདི་ནང་ལུ་སྤྱ་འདི་ཏེ་སངས་རྒྱས་མཇལ། སངས་རྒྱས་ཀྱིས་ཁོ་གིས་ཕུལ་མི་གི་སྦྲང་རྩི་འདི་ཚུ་བཞེས་ད་འབད་ནི་གིས་ཏེ་གནམ་མེད་ས་མེད་སེམས་དགའ་ར་ཏེ་དགའ་ར་སྦེ་ཤུགས་ཀྱིས་ཤིང་ཁ་ལས་མཆོང་སྦེ་ཟེར་འབདཝ་ད་ཤིང་ཁ་ལས་ཕར་ཏེ་རྩེདམོ་རྩེ་འཆམ་རྐྱབ་སྦེ་ཡི་ཟེར་འབདཝ་ད་ཏེ་ཤིང་ཁ་ལས་འབོ་འགྲིལ་ཏེ་སྦེ་ཏེ་སྤྱ་འདི་དེ་ནང་ཤི་སོ་པས་ཟེར་མས། དེ་ལས་ཨ་ནི་སྤྱ་འདི་དེ་ནང་ཤི་སྦེ་ཞིནམ་ལས་ཏེ་དེ་ལས་དེ་འཕྲོ་ལས་ཏེ་ཨ་ནི་ད་སྤྱ་འདི་ཤི་ཚར་ཞིནམ་ལས་ད་ཅི་ཏེ་སངས་རྒྱས་ལུ་ང་བཅས་ལུ་ཨ་ལུ་སྐྱེ་འོང་ག་ཟེར། ཕྱི་རོལ་མུ་སྟེགས་པའི་སྟོན་པ་དྲུག་གིས་ཁྱོད་ལུ་ཨ་ལུ་མི་སྐྱེ་ཟེར་སླབ། ལོག་སངས་རྒྱས་ལུ་ཞུ་ལྟཝ་ད་སངས་རྒྱས་ཀྱིས་ཨ་ལུ་བུ་ཅིག་སྐྱེ་འོང་། ཏེ་ཨ་ལུ་འདི་བསོད་ནམས་དང་ལྡན་པ་ཅིག་སྐྱེ་འོང་། ཏེ་ཨ་ལུ་འདི་སྦོམ་འགྱོཝ་ད་ལུ་རབ་ཏུ་བྱུང་སྟེ་སྦེ་དགེ་སློང་ནང་འགྱོ་འོང་ཟེར། ད་ཨ་ནི་སྦེ་སངས་རྒྱས་ཀྱིས་གསུངས། དེ་ལས་དེའི་ནངས་པ་སངས་རྒྱས་འཁོར་དང་བཅས་པ་ཏེ་བསོད་སྙོམས་ལུ་སྤྱན་དྲངས་འབད་མི་གི་སྦྱིན་བདག་ཏེ་བྲམ་ཟེ་བཟའ་མི་གཉིས་ཡོདཔ་སྨོ་ཤིག། བྲམ་ཟེ་ཤིང་རྩི་ཟེར་མི་ཅིག་དང་དེའི་ཨམ། ད་ཨ་ནི་བྲམ་ཟེ་འདི་གི་ཨ་ནི་བྲམ་ཟེ་ཤིང་རྩི་གི་ཨམ་སྲུ་འདི་གི་ཕོཝ་ནང་ལུ་ཏེ་དེ་ལས་ཨ་ནི་གི་ཨ་ལུ་སྦེ་ཏེ་ཆགས་ཅི་པས་ཟེར་མས། ཨ་ནི་སྤྱ་འདི་ཤི་སྟེ་སྦེ་ད་ཨ་ནི་སངས་རྒྱས་ལུ་གུང་ཚིགས་དྲངས་མི་གི་སྦྱིན་བདག་འདི་གི་བྲམ་ཟེ་ཨཔ་འདི་གི་ཨམ་སྲུ་འདི་གི་ཕོཝ་ནང་ལུ་ད་ཨ་ནི་སྤྱ་འདི་ཤི་སྟེ་སྦེ་ཨ་ནི་ཁ་ལུ་ཕོཝ་ནང་ལུ་ཞུགས་ཞུགསཔ་མས། དེ་ལས་ཟླཝ་ཚང་སྦེ་འབདཝ་ད་ལུ་ཏེ་ཨ་ལུ་གནམ་མེད་ས་མེད་འཇའ་རིསམོ་ཏེ་ལྟ་ཡི་ར་ལྟ་དགོ་མནོ་ཏོ་ཨ་ལུ་ཅིག་སྐྱེས་ཡི་ཟེར་མས། ཨ་ནི་སངས་རྒྱས་ལུ་སྦྲང་རྩི་ཕུལ་མི་སྤྱ་འདི་གི་སྐྱེཝ་ཨིན་པས་ད། ད་ཨ་ནི་ཨ་ལུ་འདི་སྐྱེས་པའི་སྐབས་འདི་ནང་ལུ་ཁྱིམ་གྱི་ནང་ཁོག་ནང་ལུ་ཏེ་དེ་ལས་ཨ་ནི་བྲམ་ཟེ་འདི་གི་ཁྱིམ་ནང་ལུ་སྣོད་ཧོད་ཡོད་ཡོད་ཚད་ཅིག་ག་ར་ཏེ་སྦྲང་རྩི་གིས་ལྟེམ་ལྟེ་གང་སྟེ་སྦེ་འགྱོ་ཡི་ཟེར་མས། སངས་རྒྱས་དགེ་འདུན་དང་བཅས་པ་ལུ་ཏེ་དད་པའི་སེམས་ཀྱིས་ཏེ་དེ་ལས་སྦྲང་རྩི་ཕུལ་ལས་བརྟེན་ཏེ་སྦེ་ཏེ་དེ་ལས་སངས་རྒྱས་དང་དགེ་འདུན་ཟེར་མི་འདི་ཕར་ཞིང་མཆོག་ཏུ་གྱུར་པ། ད་མི་གཞན་མི་འབུམ་ལུ་གཅིག་ཕུལ་མི་འདི་སངས་རྒྱས་དགེ་འདུན་དང་བཅས་པ་ལུ་མི་གཞན་མི་ལུ་ཏི་རུ་འབུམ་སྦེ་ཏེ་ ཕུལ་མི་འདི་བ་སངས་རྒྱས་དགེ་འདུན་དང་བཅས་པ་ལུ་གཅིག་ཕུལ་མི་འདི་ཏེ་དེ་ལས་ཕན་ཡོན་ཆེ་བ་བསོད་ནམས་ཆེ་བ། ཏེ་ཁོང་ཨ་ནི་བྱ་དེ་གིས་སངས་རྒྱས་དགེ་འདུན་དང་བཅས་པ་ལུ་སྦྲང་རྩི་ཕུལ་ནུག་སྨོ་ཤིག། ཨ་ནི་གི་ལས་ཀྱི་རྣམ་སྨིན་འདི་ལུ་བརྟེན་ཏེ་སྦེ་ཏེ་ད་ཨ་ནི་བྲམ་ཟེ་འདི་གི་ཨམ་སྲུ་འདི་མངལ་ལས་ཨ་ནི་ཨ་ལུ་འདི་སྐྱེཝ་ཅིག་ཏེ་ཁྱིམ་ནང་ལུ་ཧོད་སྟོངམ་ག་ར་སྦྲང་རྩི་གིས་ལྟེམ་ལྟེ་སྦེ་གང་སྟེ་སྦེ་བྱུང་ཡི་ཟེར་མས། དེ་ལས་འདི་གིས་ཏེ་བྲམ་ཟེ་ཕོ་རྒས་གཤིན་རྗེ་རི་དང་དེའི་ཨམ་སྲུ་འདི་ཁོང་གཉིས་ཏེ་གནམ་མེད་ས་མེད་དགའ་ར་འདི་ཏེ་ང་བཅས་ར་རྩིགཔ་ལག་རིས་བཏབ་མི་ཨ་ནི་འབོ་སྟེ་སྦེ་ཏེ་ལྟ་བཅུགཔ་ད་ལུ་ད་ཨ་ནི་ལག་རིས་བཏབ་མི་འདི་གིས་ཏེ་ཨ་ནི་ཨ་ལུ་འདི་སྐྱེ་བའི་སྐབས་ལུ་རྟགས་མཚན་མ་འདྲཝ་ག་ཅི་ག་ཅི་ར་གྲུབ་ཡི་ག་ཟེར་དྲིཝ་ད་ལུ་ཏེ་ཧེ་མ་ར་ཨ་ལུ་འདི་སྐྱེ་བའི་སྐབས་ལུ་ཧོད་ག་ར་སྦྲང་རྩི་གིས་གང་སྟེ་སྦེ་ད་ཨ་ནི་སྦེ་བྱུང་ཡི་ཟེར། ཏེ་དེ་སྦེ་སླབ་ལས་བརྟེན་ཏེ་སྦེ་བུ་འདི་གི་མིང་འདི་ཏེ་སྦྲང་རྩི་མཆོག་ཟེར་དེ་སྦེ་བཏགས་ཅི་ཟེར་མས། དེ་ལས་ཨ་ནི་ད་བྱ་འདི་གི་སྐྱེ་བ་ཨ་ལུ་སྦྲང་རྩི་མཆོག་ཏེ་གསོ་སྟེ་སྦེ་ད་སྦོམ་འགྱོཝ་ད་ལུ་ཏེ་ཨའི་དང་ཨ་པ་ལུ་ད་ང་རབ་ཏུ་བྱུང་ནི་ང་རབ་ཏུ་བྱུང་ཆོགཔ་ཅིག་ང་དགེ་སློང་ནང་འཛུལ་ཆོགཔ་ཅིག་ཏེ་གནང་བ་གནང་གནང་ཟེར་སླབ་ད་ལུ་ད་ཨ་ནི་བྲམ་ཟེ་ཁོང་བཟའ་མི་གཉིས་ལུ་བུ་གཅིག་མ་གཏོགས་མེད་ནི་འདི་གིས་བུ་འདི་ལུ་སེམས་མ་ཚུགས་པར་ཁ་ཟེར་མ་བཏུབ་པས་བཏང་མ་བཏུབ་པས། དེ་ལས་ཨ་ནི་ཏེ་ཨ་ལུ་སྦྲང་རྩི་མཆོག་གིས་ཏེ་ལོག་ཅི་ལོག་ཅི་ར་ཞུ་སྟེ་སྦེ་སངས་རྒྱས་ལུ་ག་ཅི་ལོ་སངས་རྒྱས་ལུ་མེན་པར་ཨ་ནི་ཕམ་གཉིས་ལུ་ད་ང་བཅས་དགེ་སློང་ང་དགེ་སློང་ནང་འཛུལ་ཆོགཔ་ཅིག་རབ་ཏུ་བྱུང་ཆོགཔ་ཅིག་ཟེར་ལོག་ཅི་ལོག་ཅི་ར་ཏེ་སླབ་རུང་ཕམ་གཉིས་ཀྱིས་ཏེ་རྩ་དང་པོ་ལས་བཏང་མ་བཏུབ་པས། ཏེ་བཏང་མ་བཏུབ་ཞིནམ་ལས་དེ་ལས་བྲམ་ཟེ་སྦྲང་རྩི་མཆོག་གིས་ད་དེ་སྦེ་ཁྱེད་གཉིས་ཀྱིས་ང་ཏེ་དགེ་སློང་ནང་ལུ་འཛུལ་ནི་གི་གོ་སྐབས་འདི་བྱིན་མ་བཏུབ་པ་ཅིན་ད་ང་ང་ར་ང་ར་ཏེ་དེ་ལས་ཤི་ནི་ཨིན་ཟེར། ང་ཆོས་འབད་ནི་གི་གོ་སྐབས་མ་ཐོབ་པ་ཅིན་ང་དེ་བཟུམ་མའི་གི་འཇིག་རྟེན་འཁོར་བའི་གི་ཏེ་འདུ་འཛི་ནང་ལུ་ཏེ་དེ་སྦེ་སྡོད་མི་ཚུགས་ཟེར་ད་ཨ་ནི་སྦེ་སླབ་ཅི་ཟེར་མས། ཏེ་ཨ་ནི་སྦེ་སླབ་ལས་བརྟེན་ཏེ་སྦེ་ཁོང་བྲམ་ཟེ་འདི་དང་བྲམ་ཟེ་གི་ཨམ་སྲུ་ཁོང་ཨའི་དང་ཨ་པ་གཉིས་ཏེ་བློ་སླབ་སྟེ་སྦེ་ད་ཧེ་མ་སངས་རྒྱས་བཅོམ་ལྡན་འདས་ཀྱིས་ལུང་བསྟན་གནང་བའི་སྐབས་ལུ་ཁོ་རབ་ཏུ་བྱུང་ཟེར་ལུང་བསྟན་གནང་ཡི། ད་ཁོ་དགེ་སློང་འཛུལ་ནི་མེད་ཆོས་སྒྲུབ་ནི་མེད་ཟེར་བར་ཆད་རྐྱབ་པ་ཅིན་ཁོ་ཤི་ནི་གི་ཉེན་ཁ་འདུག། དེ་འོ་དེ་ཏེ་ད་རབ་ཏུ་བྱུང་ད་ཟེར་དགེ་སློང་འཛུལ་སོང་ཟེར་ཆོས་སྒྲུབ་སོང་སྒྲུབ་ད་ཟེར་ཏེ་གནང་བ་གནང་པ་ཅིན་དྲག་ནི་མས་ཟེར་ཁོང་ར་གཉིས་ཨ་ནི་སྦེ་ཏེ་ལོ་རྒྱུས་སླབ་སྦེ་ཏེ་ད་བུ་འདི་ལུ་བུ་བྲམ་ཟེ་སྦྲང་རྩི་མཆོག་ལུ་ད་ཁྱོད་ཁྱོད་ར་གི་རེ་བ་རབ་ཏུ་བྱུང་ནི་གི་རེ་བ་ཡོད་དོ་བཟུམ་སྦེ་དགེ་སློང་ནང་འཛུལ་ནི་རེ་བ་ཡོད་དོ་བཟུམ་སྦེ་ཏེ་ཁྱོད་ར་གི་རེ་བ་ལྟར་དུ་འབད་ད་ཟེར་ད་ཨ་ནི་སྦེ་གནང་བ་བྱིནམ་ད་ལུ་དེ་ལས་བྲམ་ཟེ་སྦྲང་རྩི་མཆོག་ཡང་འདི་གིས་གནམ་མེད་ས་མེད་དགའ་ར་འདི་ཏེ་སངས་རྒྱས་བཅོམ་ལྡན་འདས་བཞུགས་ས་ལུ་སོང་། དེ་ལས་སངས་རྒྱས་བཅོམ་ལྡན་འདས་ཀྱི་ཞབས་ལུ་ཕྱག་འཚལ་སྦེ་ང་རབ་ཏུ་བྱུང་ན་ང་དགེ་སློང་སྦེ་འབད་ཆོགཔ་ཅིག་བཀའ་དྲིན་བསྐྱང་གནང་ཟེར་སངས་རྒྱས་ལུ་ཞུཝ་ད་ལུ་སངས་རྒྱས་ཀྱིས་ལེགས་པར་འོངས་སོ་ཟེར་ཨ་ནི་སྦེ་གསུངམ་ཅིག་ད་ཨ་ནི་བྲམ་ཟེ་སྦྲང་རྩི་མཆོག་འདི་ཏེ་མགུ་ཏོ་ཁ་གི་སྐྱ་ཁ་ཡི་སྤུ་འདི་ཚུ་རང་བཞིན་གྱིས་ཞི་སྟེ་སྦེ་ད་ཨ་ནི་སྦེ་དགེ་སློང་སྦེ་ཡར་སོ་ཡི་ཟེར་མས། དེ་ལས་ཨ་ནི་སྦྲང་རྩི་མཆོག་ལུ་བདེན་པ་བཞིའི་ཆོས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་བསྟནམ་ད་ལུ་ཏེ་དེ་ལས་ད་ཨ་ནི་དགེ་སློང་སྦྲང་རྩི་མཆོག་སེམས་ཉོན་མོངས་པ་ལས་གྲོལ་ཏེ་སྦེ་ཉོན་མོངས་པ་ག་ར་ཟད་དེ་སྦེ་ཏེ་དགྲ་བཅོམ་པ་ཐོབ་སྟེ་སྦེ་དེ་སྦེ་ཡར་སོ་ཡི་ཟེར་མས། དེ་ལས་ཨ་ནི་ད་དགེ་སློང་སྦྲང་རྩི་མཆོག་ཏེ་ཕར་དང་ཚུར་རྒྱུག་སེམས་ཅན་གྱི་དོན་ལུ་ཡར་དང་མར་བྱོན་པའི་སྐབས་ལུ་ད་ཁ་སྐོམ་འདྲཝ་འུ་སྡུག་འདྲཝ་འབད་བ་ཅིན་ད་ཨ་ནི་དགེ་སློང་སྦྲང་རྩི་མཆོག་གི་ལྷུང་བཟེད་འདི་ཏེ་ནམ་མཁའ་ལུ་ཨ་ནི་སྦེ་ལྷུང་བཟེད་འདི་ནམ་མཁའ་ལུ་ཨ་ནི་སྦེ་ཟེཝ་ཅིག་ཏེ་ནམ་མཁའ་ལས་རང་བཞིན་གྱིས་སྦྲང་རྩི་བྱུང་སྟེ་སྦེ་ཏེ་ཁོ་གི་ལྷུང་བཟེད་འདི་སྦྲང་རྩི་གིས་བཀང་སྟེ་སྦེ་ད་ཨ་ནི་སྦེ་ཏེ་ཁོ་ར་ཡང་ཏེ་སྦྲང་རྩི་གཞན་ལུ་ཡང་བྱིན་ནི་ཡོདཔ་སྦེ་ད་ཨ་ནི་སྦེ་བྱུང་ཡི་ཟེར་མས། ད་ཁོ་རའི་བསོད་ནམས་ཀྱི་སྟོབས་ཀྱིས་ཧེ་མ་སངས་རྒྱས་དགེ་འདུན་དང་བཅས་པ་ལུ་ཁོ་གིས་སྦྲང་རྩི་ཁོ་རྐྱབ་སྦེ་སྡོད་པའི་སྐབས་ལུ་ཏེ་སངས་རྒྱས་ཀྱིས་ལྷུང་བཟེད་ཞུ་སྟེ་སྦེ་སྦྲང་རྩི་བཀང་སྟེ་སྦེ་ཕུལ་ནི་འདི་གིས་ཏེ་སངས་རྒྱས་ཟེར་མི་འདི་ཞིང་མཆོག་ཏུ་གྱུར་པ་དགེ་འདུན་ཟེར་མི་འདི་ཏེ་ང་བཅས་ར་མཆོད་པ་ཕུལ་ས་གི་ཞིང་དམ་པ་འབད་ནི་འདི་གིས་ད་ཨ་ནི་གི་བསོད་ནམས་ཀྱི་སྟོབས་ཀྱིས་སྦེ་ཏེ་ཁོ་ཏེ་མ་མི་སྦེ་སྐྱེ་བ་ལེན་པའི་སྐབས་ལུ་སྦྲང་རྩི་ཨ་ནི་སྦེ་བྱུང་མི་འདུག་མས། དེ་ལས་ཀུན་དགའ་བོ་གིས་སངས་རྒྱས་བཅོམ་ལྡན་འདས་ལུ་ཞུ་ནུག། ཨ་ནི་དགེ་སློང་སྦྲང་རྩི་མཆོག་འདི་ཧེ་མ་བསོད་ནམས་ག་ཅི་བསགས་ཏེ་སྦེ་ཏེ་རབ་ཏུ་བྱུང་ཞིནམ་ལས་ཡུན་མ་རིངམ་ར་དགྲ་བཅོམ་ཐོབ། དེ་ལས་ཁོ་རའི་གི་རེ་བ་མནོ་བསམ་བཏང་དོ་བཟུམ་སྦེ་བསམ་པ་ག་ར་ཏེ་འགྲུབ་སྦེ་ཏེ་འགྱོ་མི་འདི་ཏེ་རྒྱུ་རྐྱེན་ག་ཅི་ལུ་བརྟེན་ཏེ་ཨིན་ན་ཟེར་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ཡི་ཟེར་མས། ཀུན་དགའ་བོ་ཨ་ནི་ད་ལྟོ་དགེ་སློང་སྦྲང་རྩི་མཆོག་ཟེར་མི་འདི་ཏེ་ད་ག་ཨིནམ་ཤེས་དགོཔ་འདྲཝ་འབད་བ་ཅིན་ད་ནཱ་གཞན་ང་བཅས་ཨ་ནི་བྲམ་ཟེ་གཤིན་རྗེ་ཟེར་མི་འདི་གིས་ཏེ་ང་བཅས་ཁོ་གི་ཁྱིམ་ནང་ལུ་ཉི་མ་གུང་ཚིགས་བཞེས་པར་ཏེ་འབོ་མི་འདི་ཁྱོད་ཀྱིས་དཔྱད་འདུག་ག་ཟེར་སངས་རྒྱས་ཀྱིས་གསུངམ་ད་ལུ་ཀུན་དགའ་བོ་གིས་ཏེ་ཁོ་གི་སེམས་ཁ་ལུ་དྲནམ་མས་ཟེར་ཞུ་ནུག། ཏེ་དེ་ཁྱོད་སེམས་ཁ་ལུ་དྲནམ་འདྲཝ་འབད་བ་ཅིན་ཏེ་ང་བཅས་ཨ་ནི་བྲམ་ཟེ་གཤིན་རྗེ་གི་ཁྱིམ་ནང་ལུ་ཏེ་ཉི་མ་གི་ གུང་ཚིགས་བཞེས་ཚར་སྦེ་ཏེ་ལོག་ང་བཅས་ར་གི་གཙུག་ལག་ཁང་ནང་ལུ་ལོག་བྱོན་པའི་སྐབས་འདི་ནང་ལུ་སྤང་དགའ་ཏོག་ཏོ་ཅིག་ནང་ལུ་ཏེ་སྤྱ་ཅིག་གིས་ཏེ་ཆུ་ལས་ལྷུང་བཟེད་ལེན་ཏེ་སྦེ་སྦྲང་རྩི་བཀང་སྟེ་སྦེ་ཏེ་ང་ལུ་ཕུལ། དེ་ལས་སྤྱ་འདི་ཏེ་སེམས་དགའ་ར་སྟེ་འདི་གིས་ཏེ་ཤིང་ཁ་ལས་ཕར་མཆོང་རྩེདམོ་རྩེ་འབདཝ་ད་ལུ་ཤིང་ཁ་ལས་འབོ་རུ་སྟེ་སྦེ་ཏེ་སྤྱ་ཤི་མི་འདི་ཁྱོད་ཀྱི་སེམས་ཁ་ལུ་དྲན་མས་ག་ཟེར་སངས་རྒྱས་ཀུན་དགའ་བོ་ལུ་གསུངམ་ད་ལུ་ཀུན་དགའ་བོ་གིས་དེ་ཡང་ངེའི་སེམས་ཁ་ལུ་དྲན་མས་ཟེར་ཞུ་ནུག། ད་དེ་སྦེ་དྲནམ་འདྲ་བ་ཅིན་ཏེ་ཀུན་དགའ་བོ་ཨ་ནི་ཏེ་སྤྱ་འདི་གིས་ཆུ་ལས་ལྷུང་བཟེད་ལེན་ཏེ་སྦེ་ལྷུང་བཟེད་ནང་ལུ་སྦྲང་རྩི་བཀང་སྟེ་སྦེ་ཕུལ་ཏེ་སྦེ་ཤི་མི་གི་སྤྱ་འདི་ཨ་ནི་ད་དགེ་སློང་སྦྲང་རྩི་མཆོག་གི་སྐྱེ་བོ་ཨིན་ཟེར། ཨ་ནི་སྤྱ་འདི་ཏེ་ང་ལུ་སྦྲང་རྩི་ཕུལ་སྦེ་ཏེ་འབད་ཚར་ཏེ་སྦེ་ཏེ་དེ་ལས་ད་ཁོ་ཤི་སྦེ་འབད་ཞིནམ་ལས་ཨ་ནི་ད་བྲམ་ཟེ་ཤིང་རྩི་རིགས་ཀྱི་བུ་སྦེ་ད་ཨ་ནི་དགེ་སློང་སྦྲང་རྩི་མཆོག་སྦེ་སྐྱེ་དགོ་ཨིན་ཟེར། ད་ང་བཅས་ཨ་ནི་སྤང་འདི་ནང་སྡོད་པའི་སྐབས་འདི་ནང་ལུ་ཏེ་སྤྱ་འདི་གིས་ང་མཐོང་སྟེ་སྦེ་ཏེ་དེ་ལས་སངས་རྒྱས་ལུ་གནམ་མེད་ས་མེད་དད་པ་དང་མོས་གུས་དགའ་བའི་སེམས་ཀྱི་སྒོ་ལས་སྦེ་ཏེ་སྦྲང་རྩི་ཕུལ་སྦེ་འབད་བའི་གི་བསོད་ནམས་དགེ་བ་དེ་ལས་བརྟེན་ཏེ་སྦེ་ད་ཨ་ནི་ཁོ་ད་ལྟོ་བྲམ་ཟེ་འདི་གི་བུ་སྦེ་སྐྱེ་མི་འདི་ཨ་ནི་ཨིན་ཟེར། བྲམ་ཟེ་གི་བུ་སྦེ་སྐྱེཝ་མ་ཚད་ངོ་རིས་འབད་རུང་འཇའ་རིསམོ། དེ་ལས་རབ་ཏུ་བྱུང་དགེ་སློང་ནང་འཛུལ། དེ་ལས་སེམས་ཁ་གི་ཉོན་མོངས་སྤངས་ཏེ་སྦེ་དགྲ་བཅོམ་ཐོབ་འབད་མི་འདི་ཏེ་ཁོ་གིས་སངས་རྒྱས་ལུ་གནམ་མེད་ས་མེད་དད་པའི་སེམས་ཀྱིས་དགའ་བའི་སེམས་ཀྱི་སྒོ་ལས་སྦྲང་རྩི་ཕུལ་བའི་གི་བསོད་ནམས་ལས་བརྟེན་ཏེ་ཨིན་ཟེར། ཏེ་ཨ་ནི་སྦེ་ཀུན་དགའ་བོ་ལུ་སངས་རྒྱས་ཀྱིས་ཨ་ནི་སྦེ་གསུངས་གནང་ནུག། དེ་ལས་དོ་རུང་ཀུན་དགའ་བོ་གིས་ཏེ་ཕྱག་འཚལ་པུས་མོ་ལྷ་ང་ས་ལ་བཙུགས་སྦེ་སངས་རྒྱས་བཅོམ་ལྡན་འདས་ལུ་དེ་སྦེ་ཞུ་ནུག། ད་དགེ་སློང་འདི་གིས་ཉེས་པ་ག་ཅི་འབད་དེ་སྦེ་སྤྱ་ཡི་ནང་ཁོངས་ནང་སྐྱེ་དགོ་ཨིན་ན་ཟེར་ཞུཝ་ད་ལུ་ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་དེ་སྦེ་གསུངས་ནུག། ཧེ་མ་ཧེ་མ་ལོ་ལེ་ཤ་གི་ཧེ་མ་ལུ་ཏེ་སངས་རྒྱས་འོད་སྲུང་འཇིག་རྟེན་ནང་ལུ་བྱོན་ཏེ་སྦེ་འབད་བའི་སྐབས་འདི་ནང་ལུ་ཏེ་དགེ་སློང་གསར་བྱུང་གཞོན་ནུ་ཅིག་གིས་ཏེ་དགེ་སློང་ཅིག་ཕར་ཆུའི་ཡུར་བ་ལས་མཆོང་ས་མཐོང་སྟེ་སྦེ་ཏེ་དེ་ལས་དགེ་སློང་གསརཔ་གཞོན་ནུ་འདི་གིས་ཨ་ནི་དགེ་སློང་འདི་ལུ་ཁྱོད་ཏེ་ལམ་འགྱོཝ་ད་ལུ་འགྱོ་ཧིང་འདི་སྤྱ་དང་འདྲ་ཡི་ཟེར་ཨ་ནི་སྦེ་སླབ་ཅི་ཟེར། ད་ཨ་ནི་སླབ་མི་འདི་དགེ་སློང་གསརཔ་འདི་གིས་ཨ་ནི་སྦེ་སླབ་མི་འདི་དགེ་སློང་རྒན་ཤོས་འདི་གིས་གོ་སྟེ་སྦེ་དེ་ལས་དགེ་སློང་རྒན་ཤོས་འདི་གིས་དགེ་སློང་གསརཔ་གཞོན་ནུ་འདི་ལུ་ཁྱོད་ཀྱིས་ང་ངོ་ཤེས་ག་ཟེར་སླབ་ད། ཏེ་དགེ་སློང་གཞོན་ནུ་འདི་གིས་ང་གིས་ཁྱོད་ག་ཅི་ངོ་མི་ཤེས་པ། ཁྱོད་སངས་རྒྱས་འོད་སྲུང་གི་དགེ་སྦྱོང་ཨིན་པས་ཟེར་ད་ཨ་ནི་སླབ་ཅི་ཟེར། དེ་ལས་ཨ་ནི་སླབ་ཞིནམ་ལས་དགེ་སློང་རྒན་པ་འདི་གིས་དགེ་སློང་གཞོན་ནུ་འདི་ལུ་ཏེ་ཁྱོད་ཀྱིས་ང་ལུ་དེ་སྦེ་སྤྱ་བཟུམ་སྦེ་ཨིན་པས་ཟེར་ཁ་མ་བཏང་ཟེར། ང་ཏེ་མིང་ཙམ་གྱི་དགེ་སློང་མེན་ཟེར། ང་ཏེ་དགྲ་བཅོམ་པ་ཐོབ་པའི་གི་ཏེ་དགེ་སློང་ཨིན་ཟེར། ང་གིས་འབྲས་བུ་ཐོབ་ཚར་ཡི་ཟེར། ད་ཨ་ནི་སྦེ་སླབ་ད་ལུ་དེ་ལས་དགེ་སློང་གཞོན་ནུ་དགེ་སློང་གསར་པ་འདི་དེ་གིས་འདྲོགས་ཏེ་སྦེ་ཏེ་གཟུགས་ཀྱི་བ་སྤུ་འདི་ཚུ་ཡར་ལངས་སྦེ་དེ་ལས་དགེ་སློང་རྒན་ཤོས་འདི་ལུ་ཕྱག་འཚལ་སྦེ་ད་དགོངསམ་མ་ཁྲེལ་ཟེར། ང་གིས་མ་ཤེས་མ་མཐོང་པར་ཏེ་ཁྱོད་ལུ་ཨ་ནི་སྦེ་སྤྱ་བཟུམ་ཨིན་པས་ཟེར་ཏེ་སླབ་ད་ཡི་ཟེར། ཏེ་དེ་ང་བཤགས་པ་བཞེས་གནང་དགོ་ཟེར་ཨ་ནི་སྦེ་ཏེ་བཤགས་པ་ཕུལ་བཟོད་པ་ཕུལ་སྦེ་ཏེ་འགྱོད་ཚངས་འབད་ཡི་ཟེར། འགྱོད་ཚངས་ཟེར་མི་འདི་ང་བཅས་བཤགས་པ་ཕུལ་བཤགས་པ་ཕུལ་འགྱོད་པ་ཕུལ་མི་འདི། ད་ཨ་ནི་བཤགས་པ་ཕུལ་འགྱོད་པ་ཕུལ་སྦེ་འགྱོད་ཚངས་བྱས་ལས་བརྟེན་ཏེ་སྦེ་ཨ་ནི་དགེ་སློང་འདི་དེ་ལས་ཏེ་མར་དམྱལ་བ་ནང་ལུ་མ་སྐྱེས་ཟེར། ཏེ་ཨིན་རུང་ཁོ་དགྲ་བཅོམ་པ་ལུ་ཁྱོད་སྤྱ་བཟུམ་སྦེ་ཨིན་པས་ཟེར་ཁ་བཏངམ་ལས་བརྟེན་ཏེ་སྦེ་ཏེ་སྐྱེ་བ་500ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཨ་ནི་དགེ་སློང་འདི་ཏེ་ཨ་རྟག་ར་ཏེ་སྤྱ་སྦེ་ཏེ་ཨ་ནི་རོགས་དགེ་སློང་དགྲ་བཅོམ་པ་འདི་ལུ་སྤྱ་བཟུམ་ཨིན་པས་ཟེར་སླབ་པའི་གི་རྣམ་སྨིན་ལས་བརྟེན་ཏེ་སྦེ་ཏེ་ཨ་རྟག་ར་སྤྱ་སྦེ་སྐྱེས་ཡི་ཟེར། ད་ཨིན་དེ་འབད་ས་ཅིག་རུང་ཨ་ནི་དགེ་སློང་གཞོན་ནུ་འདི་ཧེ་མ་སངས་རྒྱས་འོད་སྲུང་གི་བསྟན་པ་ལུ་རབ་ཏུ་བྱུང་སྟེ་སྦེ་དགེ་སློང་འབད་བའི་སྐབས་ལུ་ཏེ་ཚུལ་ཁྲིམས་རྣམ་པར་དག་པ་སྦེ་སྲུང་འབད་ནི་འདི་གིས་ད་ལྟོ་ལུ་སངས་རྒྱས་ཤཱཀྱ་ཐུབ་པ་ཁོ་དང་ཕྱད་དེ་སྦེ་ཏེ་རབ་ཏུ་བྱུང་། དེ་ལས་ཉོན་མོངས་པ་སྤངས་དགྲ་བཅོམ་ཐོབ་སྦེ་འབད་མི་འདི་ཨ་ནི་སངས་རྒྱས་འོད་སྲུང་གི་བསྟན་པ་ལུ་ཚུལ་ཁྲིམས་རྣམ་པར་དག་པ་སྦེ་སྲུང་ཡི་གི་འབྲས་བུ་ཨིན་ཟེར་ཨ་ནི་གསུངས། ཨ་ནི་སངས་རྒྱས་འོད་སྲུང་གི་བསྟན་པ་ལུ་དགེ་སློང་གཞོན་ནུ་སྦེ་སྐྱེས་ཏེ་སྦེ་དགེ་སློང་རྒན་ཤོས་འདི་ལུ་སྤྱ་བཟུམ་ཨིན་པས་ཟེར་སླབ་མི་འདི་ཏེ་ག་ཨིན་ན་ཟེར་མནོ་བ་ཅིན་ཏེ་ད་ལྟོ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་ལུ་རབ་ཏུ་བྱུང་མི་ཨ་ནི་སྤྱ་ཤི་སྟེ་སྦེ་སྐྱེ་བ་བླངས་མི་གི་དགེ་སློང་སྦྲང་རྩི་མཆོག་འདི་ཨིན་ཟེར་གསུངས་ནུག། ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་པའི་སྐབས་འདི་ནང་ལུ་དེ་ནང་ལུ་ཆོས་ཞུ་ཡོད་མི་འཁོར་ཀུན་དགའ་བོ་གིས་གཙོས་པའི་གི་དེ་ནང་ཆོས་ཞུ་མི་གི་འཁོར་འདི་ཚུ་ག་ར་ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་ས་ལུ་གོ་སྦེ་དེ་ལས་ཁོང་ར་ཆ་ཁྱབ་སྦེ་དེ་སྦེ་སླབ་ཅི་ཟེར། ད་ང་བཅས་ཆ་ཁྱབ་ལུས་ཀྱི་སྡིག་པ་འབད་ནི་ངག་གི་སྡིག་པ་འབད་ནི་ཡིད་ཀྱི་སྡིག་པ་འབད་ནི་ཨ་ནི་ལུས་ངག་ཡིད་གསུམ་གྱི་སྡིག་པའི་གི་ལཱ་འདི་ཏེ་མ་བསྲུང་པར་མི་བཏུབ་པས། ཨིན་ཅི་མིན་ཅི་ཏེ་བསྲུང་དགོ་པས་ཟེར། ད་ཨ་ནི་དགེ་སློང་སངས་རྒྱས་འོད་སྲུང་གི་བསྟན་པ་ལུ་རབ་ཏུ་བྱུང་མི་གི་དགེ་སློང་གཞོན་ནུ་འདི་ཏེ་རོགས་དགེ་སློང་རྒན་ཤོས་འདི་ལུ་སྤྱ་བཟུམ་ཨིན་པས་ཟེར་སླབ་སྟེ་སྦེ་ཏེ་ངག་གི་ཉེས་པ་མ་བསྲུངམ་ལས་བརྟེན་ཏེ་སྦེ་ཏེ་ད་ལྟོ་ལུ་ཁོ་ཨ་ནི་སྤྱ་སྦེ་སྐྱེས་ཏེ་སྦེ་ཏེ་ཧེ་མ་ལུ་སྤྱ་སྦེ་སྐྱེས་ཏེ་སྦེ་རྣམ་སྨིན་ཨ་ནི་སྦེ་མྱོངམ་ཨིན་པས་ཟེར། ད་ཨ་ནི་སྦེ་སླབ་ད་ལུ་སངས་རྒྱས་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་ཀུན་དགའ་བོ་ཁྱོད་ཀྱིས་སླབ་དོ་བཟུམ་སྦེ་ཨིན། ལུས་ངག་ཡིད་གསུམ་བསྲུང་དགོ། མ་བསྲུང་པ་ཅིན་ཨ་ནི་བཟུམ་མའི་གི་རྣམ་སྨིན་མྱོང་ཟེར། ད་ཨ་ནི་སྦེ་གསུངས་ཏེ་སྦེ་ཏེ་དེ་ནང་ལུ་སྡུག་བསྔལ་བདེན་པ་ཀུན་འབྱུང་བདེན་པ་ལམ་གྱི་བདེན་པ་འགོག་པའི་བདེན་པ་ཟེར་མི་གི་བདེན་པ་བཞིའི་ཆོས་འདི་ཚུ་རྒྱས་ཤིང་རྒྱས་པ་སྦེ་གནང་ཡི་ཟེར་མས། ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་སྦེ་ཆོས་གནངམ་ད་ལུ་དེ་ནང་ལུ་ཏེ་མང་ཆེ་བ་ལུས་ངག་ཡིད་ཀྱི་ལས་སྡིག་པ་མ་འབད་བར་ལུས་ངག་ཡིད་གསུམ་གྱི་སྡིག་པའི་ལས་སྤངས་ཏེ་དེ་ལས་སེམས་ཀྱི་འདོད་ཆགས་ཞེ་སྡང་ལ་སོགས་པ་སྤངས་ཏེ་སྦེ་ཏེ་ལ་ལུ་རྒྱུན་ཞུགས་ཐོབ། ལ་ལུ་ཕྱིར་འོང་ཐོབ། ལ་ལུ་ཕྱིར་མི་འོང་ཐོབ། ལ་ལུ་དགྲ་བཅོམ་ཐོབ་སྟེ་སྦེ་འབད་ཡི་ཟེར་མས། ལ་ལུ་ཅིག་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཀྱི་གོ་འཕང་ལུ་སེམས་བསྐྱེད་དེ་སྦེ་ཏེ་འབད་ཡི་ཟེར་མས། ཏེ་ལ་ལུ་ཅིག་ཏེ་ཕྱིར་མི་ལྡོག་པའི་གི་ས་ཐོབ་ཅི་ཟེར་མས། དེ་ལས་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཨ་ནི་སྦེ་གསུངམ་ད་ལུ་དེ་ནང་ཡོད་མི་གི་འཁོར་ག་ར་ཏེ་སངས་རྒྱས་ཀྱིས་ཆོས་དེ་སྦེ་གསུངམ་ད་ལུ་ཏེ་རྗེས་སུ་ཡི་རང་སེམས་ལུ་དགའ་བ་བྱུང་ཡི་ཟེར་མས། ད་ཨ་ནི་གི་བྲམ་ཟེ་སྲིན་རྩེ་གི་ཏེ་ལོ་རྒྱུས་དེ་ཞུ་ཚརཝ་ཨིན་ལགས། ད་གཙོ་བོ་བྲམ་ཟེ་སྲིན་རྩེ་ཟེར་རུང་ཨ་ནི་བྲམ་ཟེ་སྲིན་རྩེ་གི་བུ་ཏེ་སྦྲང་རྩི་མཆོག། ད་ཨ་ནི་ད་བྲམ་ཟེ་སྲིན་རྩེ་གི་བུ་སྦེ་མ་སྐྱེས་ཧེ་མ་ཏེ་སྤྱ་སྦེ་སྐྱེས་པའི་སྐབས་ལུ་སངས་རྒྱས་མཇལ་ཏེ་སྦེ་ག་དེ་སྦེ་འབད་ཡི་ག། དེ་ལས་ནང་ན་ལུ་ཏེ་སྤྱ་ལས་ཤི་སྟེ་སྦེ་དེ་ལས་བྲམ་ཟེ་སྲིན་རྩེ་གི་བུ་སྦེ་སྐྱེས་ཞིནམ་ལས་ཏེ་སངས་རྒྱས་དང་ཞལ་མཇལ་ཆོས་ཞུ་སྟེ་སྦེ་ཏེ་འབད་ཡི་ལོ་རྒྱུས། དེ་ལས་ད་ཨ་ནི་དགེ་སློང་སྦྲང་རྩི་མཆོག་འདི་ད་སྤྱ་སྦེ་སྐྱེ་བ་ལེན་མི་འདི་ཏེ་ཚེ་རབས་སྔོན་མ་གི་ཉེས་པ་ག་བཟུམ་ཅིག་བསགས་ལུ་བརྟེན་ཏེ་སྤྱ་སྦེ་སྐྱེ་བ་བླངས་ལུ་འབད་ན་ད་ཨ་ནི་གི་ལོ་རྒྱུས་འདི་ནང་གསུངས་གནང་ནུག་ཨིན་པས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།